སྐུ་གཟུགས་བཟང་པོ། ད་ད་རེས་ང་བཅས་ནཱ་མར་ལུ་རྒྱང་བསྒྲགས་དངོས་མཐོང་གི་གྲོས་བསྡུར་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ད་ལས་རིམ་འདི་གི་དོན་ཚན་འདི་ཏེ་ད་ཞུ་དོ་ཅིག་འབད་བ་ཅིན་ང་བཅས་ར་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་2017ཅན་མའི་གི་གནད་དོན་གྱི་ཐོག་ལུ་ང་བཅས་ཀྱི་ཏེ་ད་ཚོགས་པ་འདི་ཚུ་གིས་སྲིད་འཛིན་འདི་ཚུ་གཅིག་ཁར་ལུ་ཏེ་ད་དོགས་སེལ་གྱི་ལས་རིམ་རེ་ཕུལ་དོ་ལགས། དོགས་པ་སེལ་ནི་གི་དོན་ལུ་ལས་རིམ་བརྩམས་ཏེ་ཕུལ་དོ། ཏེ་དེ་བཟུམ་སྦེ་ར་ཏེ་གནད་དོན་འདི་ཏེ་ད་རེས་སྐབས་ཅིག་ཏེ་ད་ང་བཅས་ར་སྲིད་ཚོགས་ཚུ་གི་བར་ན་འབད་རུང་འདྲ་མི་སྡེ་ནང་འབད་རུང་འདྲ་གནད་དོན་འདི་ད་གནམ་མེད་ས་མེད་ཅིག་དར་ཁྱབ་འགྱོ་སྟེ་ཡོདཔ་ལས་བརྟེན་ཏེ་སྦེ་དེ་ནང་ལུ་རྩོད་བསྡུར་དང་བཀའ་བསྡུར་འདི་ཚུ་མང་རབས་བྱུངམ་ལས་བརྟེན་ཏེ་སྦེ་ད་འདི་ཚུ་ག་དེ་སྦེ་ར་བྱུང་དོ་ཡོད་ན་མནོ་བའི་དོགས་པ་སེལ་ནི་དང་དེ་ནི་གཅིག་འདི་ད་རེས་ལུ་གཞི་བཞག་དོ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དེ་ནང་ལུ་གནས་ཚུལ་གསལ་སྟོན་ཅིག་གནང་སྟེ་འདུག་ལགས། ཏེ་གནས་ཚུལ་གསལ་སྟོན་འདི་ཏེ་མ་པ་ད་ཅི་ང་བཅས་ཀྱིས་གནས་ཚུལ་ནང་ལུ་ཕུལ་དེ་ནང་ལུ་ཏེ་གཟིགས་གཟིགསཔ་འབད་བ་ཅིན་ཏེ་ལ་ལུ་ཅིག་དེ་ནང་ལུ་མཁྱེན་མཁྱེནམ་འོང་། ཨིན་དེ་ར་འབད་ཟེར་རུང་དེ་ནང་ལུ་གཟིགས་ནི་གོ་སྐབས་མ་ཐོབ་མི་འདི་ཚུ་ལུ་གནས་ཚུལ་གསལ་སྟོན་འདི་གཞི་ག་ཅི་ལུ་བཞག་སྟེ་སྦེ་གནང་གནངམ་ཨིན་ན། ག་ཅི་གི་དོན་ལུ་སྦེ་དམིགས་གཏད་ག་ཅི་བསྐྱེད་དེ་སྦེ་གནང་གནངམ་ཨིན་ན་ཟེར་བའི་གི་དོགས་པ་འདི་སེལ་ནི་གི་དོན་ལུ་སྦེ་ལས་རིམ་བརྩམས་ཏེ་སྦེ་ཕུལ་དོ། ད་དེ་གི་དོན་ལུ་ང་རའི་སྐུ་མགྲོན་ངོ་སྤྲོད་འདི་ཞུ་དོ་ཅིག་འབད་བ་ཅིན་ང་བཅས་ར་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ཌོག་ཊར་རྟ་མགྲིན་རྡོ་རྗེ་ནཱ་བྱོན་ཏེ་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ཕྲང་ཕྲང་ཡར་སོང་གེ་ལགས། ང་བཅས་ཀྱི་དྲི་བ་ནང་ལུ། ད་ཨ་ནི་འབདཝ་ད་ལུ་ང་བཅས་ཀྱི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་འདི་འགོ་བཙུགས་པའི་གི་དུས་ཚོད་ལས་འགོ་བཙུགས་ཏེ་སྦེ་ཏེ་ད་ང་བཅས་ཀྱིས་མཇལ་དོ་བཟུམ་འབད་བ་ཅིན་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་གནས་ཚུལ་གསལ་སྟོན་ཚར་གཉིས་དེ་ཅིག་གནང་དཔ་བཟུམ་སྦེ་ར་མཇལ་ཡི། ད་རེས་ཀྱི་ཚར་གཅིག་ནང་ཏེ་དེ་བདུན་ཕྲག་དག་པ་ཅིག་གི་ཧེ་མ་ཚར་གཅིག་གནང་ཡོདཔ་ད་ལུ་ལོག་ཅི་ལོག་ཅི་ར་གནང་དགོ་པའི་གནད་དོན་ཅིག་ག་ཅི་ལས་བརྟེན་ཏེ་སྦེ་ཐོན་སོངམ་ཨིན་ན་ཟེར་མི་ཅིག་ལགས་སོ། ལས་རིམ་གཟིགས་མི་ཚུ་ལུ་ཞུ་དགོ་ནི་མས་ལགས། ལགས་སོ་ཅིག་མེན་གནམ་མེད་ས་མེད་བཀའ་དྲིན་ཆེ། དང་པ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་20དང་ཏེ་རྒེད་འོག་205གི་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རེས་ཀྱི་དོན་ཚན་འདི་ནཱ་གིས་ད་ཅི་ཞུ་དོ་བཟུམ་སྦེ་ཏེ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ད་རེས་ང་ནཱ་འབྲུག་མཉམ་རུབ་ཚོགས་པ་གི་སྲིད་འཛིན་སྦེ་ནཱ་ལྷོད་དེ་ར་འབད་རུང་མ་གཞི་འདི་འདི་ཁར་ལུ་འབྲུག་མི་ཡོངས་ག་འབད་དེ་ར་འབད་རུང་ཏེ་ཅོག་ར་འཐད་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་རའི་གི་དམངས་གཙོ་གི་ལམ་ལུགས་ཀྱི་གཞི་འགྱམ་ང་བཅས་རའི་གི་མི་དབང་ཡབ་སྲས་ཀྱི་ཐུགས་ཀྱི་དགོངས་བཞེད་ཀྱི་རྩ་ཁྲིམས་ཆེན་པོ་འདིའི་སྐོར་ལས་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ཨིན་པས། རྩ་ཁྲིམས་ལས་འགལ་བའི་གི་ལཱ་འབད་དཔ་སྦེ་ད་རེས་གཞུང་གིས་དེ་སྦེ་མཛད་དཔ་ད་ཏེ་དེ་གི་སྐོར་ལས་ང་བཅས་ཀྱིས་ཏེ་ཞུ་བ་ཕུལ་དགོཔ་ཐལ་སོ་ཡི་ཟེར་ཞུ་ནི་ལགས། ཏེ་དེ་ཞུ་བ་ཕུལ་དགོ་མི་གི་ཏེ་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ད་རུང་ལྡོག་ཕྱོགས་དང་ཚོགས་སྡེ་བཟུམ་སྦེ་ང་བཅས་ལུ་ཏེ་ཁ་ཐུག་ལས་ཕུལ་ཚུགས་ས་གོ་མེད་ཟེར་ཞུ་ནི་ལགས། ད་ང་བཅས་བརྡ་བརྒྱུད་ཀྱི་ཐོག་ལས་སྦེ་ར་ཕུལ་དགོཔ་ཐལ་སོ་ཡི་ཟེར་ཞུ་ནི་ལགས། ཏེ་ད་ག་དེམ་ཅིག་ཞུ་སྟེ་ར་འབད་རུང་ཏེ་ད་དེ་གི་སྐོར་ལས་ཅིག་གསལ་རི་རི་སྦེ་ག་གིས་ཏེ་གསུང་ནི་མིན་ནུག་ཟེར་ཞུ་ནི་ལགས། ཏེ་ཁ་ཙ་ཁ་ཉིནམ་ང་བཅས་ཀྱི་ཚ་གྱང་འདི་རྩ་ཁྲིམས་ཆེན་པོ་ལས་འགལ་སོང་འདུག། གཞུང་གིས་ཕྱག་ལཱ་མཛད་མི་འདི་ཏེ་ད་རེས་ཁྲལ་དགོངས་ཡངས་བཏང་མི་འདི་ཏེ་རྩ་ཁྲིམས་ཆེན་པོ་ལས་འགལ་སོང་འདུག་ཟེར་ཞུ་བ་ཕུལ་ཡི་ཟེར་ཞུ་ནི་ལགས། ཏེ་དེ་གི་ལན་སྦེ་ཏེ་ང་བཅས་རའི་གི་མི་རྗེ་བློན་ཆེན་གྱིས་ཏེ་བརྡ་བརྒྱུད་ཀྱི་ཐོག་ཁ་ལས་འབད་རུང་ཏེ་ནཱ་རྒྱང་མཐོང་དང་གི་ཐོག་ལས་འབད་རུང་ཏེ་རུང་ལེ་ཤ་ར་གསུངས་ཏེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་དེ་གི་ལན་སྦེ་ག་ཅི་སྨོ་ཟེར་བ་ཅིན་དེ་ནང་ལུ་འཛོལ་བ་ལེ་ཤ་འདུག་ཟེར་ཞུ་ནི་ལགས། ཏེ་དེ་འཛོལ་བ་འདི་ང་བཅས་རྐྱངམ་ཅིག་མེན་པར་རུང་ཚོགས་སྡེ་དང་ལྡོག་ཕྱོགས་ཀྱི་ཁ་ཐུག་ལས་ཞུ་སྟེ། དེ་འབདཝ་ད་ང་བཅས་ར་གིས་རེ་བཞིན་སྦེ་གསལ་རི་རི་སྦེ་ཞིབ་འཚོལ་འབད་དེ་བལྟཝ་ད་ལུ་ཏེ་དེ་ནང་ལུ་འཛོལ་བ་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དེ་གཉིས་ནང་ལས་ཏེ་བློན་ཆེན་གྱིས་ནཱ་ང་བཅས་ར་གི་རྒྱང་མཐོང་གི་ཐོག་ལས་སྦེ་མི་སེར་ལུ་ཏེ་གསུང་མི་འདི་ནང་ལུ་ཡང་འཛོལ་བ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་རེས་ལོག་སྟེ་ར་ང་བཅས་ཀྱིས་གསལ་བཤད་ཕུལ་དགོ་མི་འདི་དེ་ཨིན། དེ་ག་ཅི་ད་ཅི་ནཱ་གིས་ཞུ་དོ་བཟུམ་སྦེ་ང་བཅས་ཀྱིས་དོགས་སེལ་གྱི་ཐོག་ལས་སྦེ་དེ་ག་དེ་དང་ག་དེ་མ་མཐུནམ་ཨིན་ན་ག་དེ་ག་དེ་འཛོལ་བ་ཨིན་ན་ཨ་ནི་ང་བཅས་ཀྱིས་ཞུ་བ་ཕུལ་ཡི་ཟེར་ཞུ་ནི་ལགས། སྲིད་འཛིན་ད་ནཱ་གིས་གནས་ཚུལ་གསལ་སྟོན་གནང་སྟེ་ཡོད་མི་དེ་ང་རའི་ལག་པར་ཡོད་ལགས། ད་དེ་ལུ་གཞི་བཞག་སྟེ་སྦེ་ཞུ་ནི་དང་དེ་ལས་དེ་བཟུམ་སྦེ་ད་ལྟོ་ནཱ་གིས་གསུང་མི་འདི་ལུ་ང་ར་གིས་ཞུ་དོ་ཅིག་འབད་ད་མི་རྗེ་བློན་ཆེན་ནཱ་ལུ་བྱོན་ཏེ་འབད་རུང་ད་ཏེ་ང་བཅས་ར་ཧེ་མ་གི་ཏེ་ལས་རིམ་ཚུ་ནང་ལུ་ད་ད་རེས་ཚེ་བ་ལས་རིམ་ཚར་བཞི་ཞུ་དོ་ལགས། ཨ་ནི་ཚུ་ནང་འགོ་འདྲེན་འཐབ་པའི་སྐབས་སུ་ལུ་ཏེ་རུང་གཞུང་སྐྱོང་གི་ཁ་ཐུག་ལས་འབད་རུང་ད་མི་རྗེ་བློན་ཆེན་ཁ་ཐུག་ལས་འབད་བ་ཅིན་ཏེ་རྩ་ཁྲིམས་ལས་མ་པ་ལས་འགལ་བ་མེདཔ་སྦེ་ར་གསུངས་ཏེ། ཨིན་པས། ཏེ་རྩ་ཁྲིམས་ལས་འགལ་བ་འདི་ག་དེ་སྦེ་གཟིགས་དོ་སྨོ་ལགས་ནཱ་བུ་ལགས། ཏེ་ལགས། ཏེ་ལག་ལེན་འཐབ་མི་དང་ཏེ་ད་གཡོག་བཀོལ་མི་ཚུ་གི་ཁ་ཐུག་ལས་རུང་འགལ་བ་མེད་ཟེར་ཧིང་སངས་ས་སྦེ་ར་ཁུངས་བཀལ་ཏེ་ལགས། ཨིན་པས། ད་ནཱ་བུ་གིས་འགལ་བ་སྦེ་གཟིགས་གཟིགསཔ་འབད་བ་ཅིན་ཨ་ནི་ས་གོ་ཅིག་ཏེ་ག་ཏེ་ལས་འགལ་དགོ་ཨིན་ན་ཅིག་གསུང་དགོ་པས་ལགས། ད་གཙོ་བོ་གཙོ་བོ་ར་སྨོ་ལགས། དེ་འདི་གནམ་མེད་ས་མེད་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། དེ་ང་བཅས་ར་ག་ཏེ་མཇལ་མི་དགོ། ནཱ་ང་བཅས་ར་གི་རྩ་ཁྲིམས་ཆེན་མོ་ནང་གསལ་རི་རི་སྦེ་འདུག། དང་པ་ར་ཁྲལ་འདི་ཡར་བཀལ་ནི་ཨིན་ན་མར་བཀལ་ནི་ཨིན་ན་དགོངས་ཡངས་བཏང་ནི་ཨིན་ན་དེ་ག་གི་དབང་ཚད་མེད། དེ་མ་པ་ལས་ར་ཚོགས་འདུ་ཆེན་པོ་གིས་ཡར་ལས་ཐག་བཅད་དེ་སྦེ་ཁྲལ་བཀལ་དགོ་ཟེར་འདུག་ཟེར་ཞུ་ནི་ལགས། ཏེ་དེ་གསལ་རི་རི་སྦེ་འདུག། དེ་གི་སྐོར་ལས་གསུང་གྲོས་ཧེ་མ་ཡང་མང་རབས་ཅིག་བྱུང་སྟེ་སྦེ་ཧེ་མ་2010ལུ་ཡང་ཏེ་ཡར་ཁྲིམས་ཁང་ནང་ལས་ར་མཇུག་སྟེ་སྦེ་ར་ཏེ་ཡར་ལས་རུང་གསལ་རི་རི་སྦེ་ར་བཀའ་རྒྱ་གནང་ཡི་ཟེར་ཞུ་ནི་ལགས། ད་ད་རེས་ཏེ་ང་བཅས་ར་གི་ཨ་ནི་ཡར་ཁྲིམས་ཁང་ནང་ལུ་ཏེ་ང་གཞུང་དང་པ་འདི་དང་ལྡོག་ཕྱོགས་ཏེ་ཡར་ཁྲིམས་ཁང་ནང་བསྐྱལ་བའི་གི་སྐོར་ལས་འབདཝ་ད་ལུ་ཏེ་ཡར་ལས་བཀའ་རྒྱ་འདི་ཤོག་ལེབ་ཡོདཔ་ཅིག་92དེ་ཅིག་འདུག་ལགས། ཏེ་དེ་ནང་ལུ་ཡར་ལས་མར་རྩིས་རྒྱག་ཅིག་ཕྱེ་བའི་སྐབས་ལུ་དམངས་གཙོ་ཚོགས་པ་གིས་ག་ཅི་ཞུ་ཡི་ག། འབྲུག་ཕུན་སུམ་ཚོགས་པ་གིས་ག་ཅི་ཞུ་ཡི་ག་ག་ར་ཡར་ལས་མར་གསལ་རི་རི་སྦེ་འདུག་ལགས། དེ་འབདཝ་ད་དུས་ཚོད་འདི་གུ་ལྷོདཔ་ད་མར་ལུ་ཤོག་ལེབ་གཉིས་གསུམ་དེ་ཅིག་འདུག་ཟེར་ཞུ་ནི་ལགས། ཏེ་མི་རྗེ་བློན་ཆེན་གྱིས་དེ་ནང་ལུ་ ཁོང་གི་སྐད་ཐག་ཆོད་ཟེར་མི་འདི་ཡར་གསུང་གྲོས་བྱུང་མི་འདི་གུ་ཨིན་པས་ཟེར་ཞུ་ནི་ལགས། ཏེ་མར་མཇུག་མཐར་མར་མཇུག་ལུ་གྲོས་ཆོད་འདི་གུ་ལྷོད་པ་ཅིན་དེ་ནང་ལུ་གསལ་རི་རི་སྦེ་འདུག་ཟེར་ཞུ་ནི་ལགས། དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཁྲལ་འདི་ཡར་བཀལ་ནི་མར་བཀལ་ནི་ཨིན་ཏེ་ར་འབད་རུང་གུ་ཡངས་བཏང་ནི་འབད་རུང་ག་ཅི་ར་འབད་རུང་འདི་ཨིན་ཅི་མིན་ཅི་ཚོགས་འདུ་ལས་བརྒྱུད་དེ་འགྱོ་དགོ་ཟེར། དེ་གཞུང་གི་དབང་ཚད་མེད་ཟེར་གསལ་རི་རི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱི་རྩ་ཁྲིམས་ཆེན་པོ་གི་དོན་ཚན་14་འདི་འགལ་སོང་འདུག་ཟེར་ཞུ་དགོ་མི་འདི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ཏེ་འདི་ང་བཅས་རྐྱངམ་ཅིག་མེན་པས། རུང་ལྡོག་ཕྱོགས་ཀྱིས་དེ་སྦེ་ར་ཞུ་དེས། ཚོགས་སྡེ་གིས་ཞུ་དེས། ཨ་ནི་འབདཝ་ད་ང་བཅས་ཀྱི་ཁ་ཐུག་ལས་བལྟ་བ་ཅིན་འདི་གཞུང་སྐྱོང་གི་ཁ་ཐུག་ལས་འདི་ལུ་འདི་གཞན་ཆ་བཞག་ཞིན་ན་ཚར་གཅིག་གཟིགས་དགོཔ་ཅིག་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལགས་ད་འདི་ནང་ལུ་ང་བཅས་ཀྱིས་ཧེ་མ་གི་དྲི་བཀོད་ནང་ཡང་ཞུ་ཡི། ད་རེས་ཞུ་དོ་བཟུམ་སྦེ་ད་རེས་ཞུ་དོ་བཟུམ་སྦེ་འབད་བ་ཅིན་ད་རྩ་ཁྲིམས་ཆེན་པོ་དང་དེ་ལས་ང་བཅས་ར་གི་ཡར་ལས་ཀྱི་འཁྲུན་ཆོད་གནང་མི་འདི་ལུ་རྐྱངམ་ཅིག་མ་ཚད་པར་ཞིན་ན་ལུ་གཞན་མི་ནང་ལུ་ཕར་ལུ་དཔྱད་ཡིག་དང་སྒྲིག་གཞི་གཞན་ནི་འདུག། ལགས་སོ། ད་དེ་ཚུ་ཁྱོད་རའི་གི་ནང་ལུ་གནས་ཚུལ་གསལ་སྟོན་ནང་ཚུད་འདུག་སྨོ་ལགས། སྒྲིག་གཞི་གཞན་མི་འདི་ཚུ་གཟིགས་དགོཔ་ཁག་མི་ཆེ་ག་ཟེར། ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ནང་མ་ཆོག་རུང་ལ་ལུ་ཅིག་ནང་ཆོགཔ་སྦེ་ཡོད་དོ། ཏེ་མར་གྱི་ཆོག་མི་འདི་གིས་ཡར་བཀབ་སྦེ་ཏེ་ཨ་ནི་སྦེ་འགྱོ་ནི་གི་ཏེ་གོ་སྐབས་དང་རུང་ཏེ་ལམ་སྲོལ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གཞི་བཞག་ས་སོ་སོ་ཡོདཔ་འདྲཝ་ཅིག་གཞི་གཞན་མི་ཚུ་ལུ་བཞག་ཞིན་ན་སྦེ་གནང་ནི་གི་དབང་ཚད་འདུག་པ་སྨོ་ཤིག་ལགས། ད་དེ་ཚུ་ཡང་ག་དེ་སྦེ་གཟིགས་ཅི་ག། ད་ད་རེས་འཁྲུན་ཆོད་གནང་མི་འདི་དང་རྩ་ཁྲིམས་ཆེན་པོ་འདི་ག་ར་བཟུང་སྟེ་སྦེ་ར་ཕྱག་ལཱ་གནང་གསུང་གྲོས་གནང་ནི་ཨིན་ན་ཟེར་མི་ཅིག། དང་པ་ར་ང་བཅས་ཀྱིས་ར་མི་སེར་གྱིས་ཧ་གོ་དགོ་མི་འདི་ང་བཅས་རའི་གི་རྩ་ཁྲིམས་ཆེན་པོ་འདི་ཨམ་འདི་དེ་ཨིན་པས་ལགས། ང་བཅས་རའི་ཁྲིམས་ཀྱི། གཉིས་པ་སོངམ་ད་བཅའ་ཁྲིམས་ལེ་ཤ་བརྩམས་ཏེ་བཞག་ནུག། དེ་འབདཝ་ད་2010་གྱི་ཁྲིམས་ཀྱི་གྲོས་ཆོད་དང་འཁྲིལ་ཏེ་གིས་སྦེ་ཁྲིམས་བསྒྱུར་བཅོས་བཟོ་ནུག་ཟེར་ཞུ་ནི་ལགས། ཏེ་ཨ་ནི་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་འབད་བ་ཅིན་བསྒྱུར་བཅོས་མ་བཟོ་ཟེར། ཧེ་མ་གི་ཁྲིམས་དང་འཁྲིལ་ཏེ་ཨ་ནི་སྦེ་ཡོད་ཡོད་ཟེར་ཁོ་གིས་ལེ་ཤ་ར་གསུངས་དེས་ལགས། དེ་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་ཏེ་རུང་ཁྲིམས་བསྒྱུར་བཅོས་འདི་གསལ་རི་རི་སྦེ་འདུག་ལགས། ཏེ་མི་དམངས་དངུལ་རྩིས་ཀྱི་བཅའ་ཁྲིམས་2012་ནང་ལུ་གསལ་རི་རི་སྦེ་འདུག་ལགས། དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་དེ་ནང་ཅོག་ར་འཐདཔ་ར་འདུག་ལགས། ཁྲལ་འདི་བཀལ་ནི་ཕབ་ནི་གུ་ཡངས་བཏང་ནི་མ་བཀལ་ནི་ག་ར་ཡར་ཚོགས་འདུ་ལས་བརྒྱུད་དེ་སྦེ་འགྱོ་དགོ་ཟེར་གསལ་རི་རི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་2012་ནང་ལུ་བརྩམས་མི་གི་ཁྲིམས་འདི་གིས་ཧེ་མ་2007་ལུ་བརྩམས་མི་གི་ཁྲིམས་འདི་ཚུ་ལུ་ཆ་འཇོག་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་བསྒྱུར་བཅོས་མ་བཟོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་གི་མི་དམངས་ཀྱི་དངུལ་རྩིས་ཀྱི་བཅའ་ཁྲིམས་འདི་ཏེ་བསྒྱུར་བཅོས་བཟོ་གནང་ནི་འདི་གིས་ཨ་ནི་འདི་ཚུ་གིས་ག་ར་གཞན་མི་ཚུ་ཧེ་མ་གི་འདི་ཚུ་ག་ར་ཆ་མེད་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་གཞན་མི་འདི་ཚུ་གི་སྐོར་ལས་ང་བཅས་གསུང་གྲོས་བྱུང་དགོཔ་ག་ནི་མིན་འདུག་ཟེར་ཞུ་ནི་ལགས། གསལ་རི་རི་མས། རྩ་ཁྲིམས་ཆེན་པོ་དང་ང་བཅས་རའི་གི་དངུལ་ཐོག་ཁྲིམས་ཀྱི་འདུན་ས་ལས་ཀྱི་གྲོས་ཆོད་དང་འཁྲིལ་ཏེ་དེ་ལས་ང་བཅས་མི་དམངས་དངུལ་རྩིས་ཀྱི་བཅའ་ཁྲིམས་2012་དང་འཁྲིལ་ཏེ་འབད་བ་ཅིན་ཏེ་དེ་མ་པ་ལས་ར་ཏེ་ཁྲིམས་ལས་འགལ་སོང་འདུག་ཟེར་ཞུ་ནི་ལགས། ད་སྲིད་འཛིན་ལུ་ཅིག་ཨ་ནི་ཞུ་དགོ་ནི་མས། ད་ནཱ་གནས་ཚུལ་གསལ་སྟོན་དང་མ་འཁྲིལ་བའི་གི་ཏེ་ད་དྲི་བ་ང་ར་གི་དོགས་པ་ཆགས་ཏེ་ཡོད་མི་འདི། ད་དེ་བཟུམ་གྱི་ལམ་ལུགས་ལས་འགལ་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཟླ་ངོ་16་དེ་ཅིག་ཅིག་ཡར་སོང་ནུག། ཏེ་ད་ལྟོ་གཞུང་རྐྱངམ་ཅིག་གིས་མཛད་མཛདཔ་མེན་མས་ལགས། ད་ང་བཅས་ཀྱི་གནས་ཚུལ་དང་ལས་རིམ་བརྩམས་འདྲཝ་ཅིག་འབད་བ་ཅིན་མི་རྗེ་བློན་ཆེན་གྱིས་གསུངས་ཏེ་དེ་ལས་དེ་བཟུམ་སྦེ་ར་ཏེ་ད་དེ་བཟུམ་གྱི་དངུལ་འབྲེལ་སེམས་ཤུགས་ཀྱི་མཐུན་རྐྱེན་འདི་དཔྱད་ཡིག་སྦེ་འབད་ཟེར་ད་རེས་རྐྱངམ་ཅིག་ལོ་རྒྱུས་མ་ཐོན་མི་ཧེ་མ་ལས་འགོ་བཙུགས་ཏེ་སྦེ་གནང་སྟེ་ཡོད་མས། ད་རེས་ཚུན་ཚོད་འབྲུག་མཉམ་རུབ་ཚོགས་པ་ག་དེ་སྦེ་ལུས་སོང་སྨོ་ཟེར་མི་ཅིག་ལགས། ག་ཅི་སྨོ་ཟེར་བ་ཅིན་ལོ་རྒྱུས་ཐོན་པ་ཅིན་ད་གནང་མི་ག་ལས་འགོ་བཙུགས་ཏེ་སྦེ་ཐོན་དགོ་པས། ཏེ་ག་དེ་སྦེ་གནང་མི་ག་ག་དེ་སྦེ་འཐུས་ཤོར་མི་ག་གཟིགས་ཏེ་ར་སྡོད་ཞིན་ན་ད་རེས་ཏེ་ད་གནས་ཚུལ་ཅིག་ད་དེ་ནང་ལུ་ཏེ་ལོ་རྒྱུས་ཅིག་གསརཔ་ཐོན་ཏེ་སྦེ་ཤེས་དོ་བཟུམ་སྦེ་འགྱོཝ་མས། ཏེ་ད་ཕྲང་སྟེ་ར་ཞུ་དགོ་པས། ཏེ་འདས་པའི་གི་གཞུང་དང་དེ་ལས་ད་ལྟོ་གཞུང་བཞུགས་མི་གཉིས་ཆ་རའི་ཁ་ཐུག་ལས་དངུལ་འབྲེལ་སེམས་ཤུགས་ཀྱི་མཐུན་རྐྱེན་འདི་ཅོག་ར་འཐདཔ་སྦེ་ར་བྱིན་ནུག། ཨིན་དེ་ར་འབད་ཞུ་ད་རེས་རྐྱངམ་ཅིག་བློ་ཐོན་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་རྐྱངམ་ཅིག་མེན་ལགས། ང་བཅས་ར་འབྲུག་པའི་མི་སེར་ག་ར་འབད་རུང་ཏེ་དེ་ག་གིས་ལེགས་ཤོམ་སྦེ་ར་ཧ་མ་གོ་ཡི་ཟེར་ཞུ་ནི་ལགས། 2013་གྱི་ཧེ་མ་འབད་བ་ཅིན་ཏེ་ང་བཅས་དེ་སྒང་ང་བཅས་ཐོ་བཀོད་མ་འགྱོ་ཡི་ལགས། འབྲུག་མཉམ་རུབ་ཚོགས་པ། དེ་གི་ཤུལ་མ་འབད་བ་ཅིན་ཏེ་2013་དང་2016་གི་ཏེ་ད་རེས་ཀྱི་ཨ་ནི་ཏེ་ག་ཅི་ལོ་ཁྲལ་གུ་ཡངས་བཏང་མི་འདི་འབད་བ་ཅིན་ཏེ་དེ་གཉིས་ཆ་ག་གིས་ཧ་མ་གོ་ཡི་ཟེར་ཞུ་ནི་ལགས། ད་རེས་ང་བཅས་རའི་གི་ཚོགས་པའི་གི་ཏེ་ཁོ་གི་དབང་ཚད་འདི་བཟུང་ཞིན་ན་སྦེ་འདི་དཔྱད་ཡིག་སྦེ་མ་བཟོ་འདྲཝ་ཅིག་འབད་བ་ཅིན་ཏེ་ག་གིས་ཧ་མ་གོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་ནཱ་ཏེ་སྦེ་ང་བཅས་ར་མི་སེར་ག་ར་གིས་ཏེ་ག་ཅི་གོ་དགོཔ་སྨོ་ཟེར་བ་ཅིན་2013་ནང་བཙག་འཐུ་མ་འགྲིམ་གྱི་ཧེ་མ་ཁྲལ་གུ་ཡངས་བཏང་ནུག་ལགས། ད་རེས་འབདཝ་ད་ལོ་གཅིག་གི་ཧེ་མ་ཁྲལ་གུ་ཡངས་བཏང་ནུག། དེ་ཡང་གཞན་ཁུ་སིམ་སིམ་སྦེ་འབད་ནི་གི་འཆར་གཞི་བཟུམ་ཅིག་སྦེ་མཇལཝ་མས་ལགས། ད་རུང་ད་རེས་བར་ཨིན་ན་མེན་ན་ང་བཅས་མི་ཤེས། དེ་འབདཝ་ད་ཡར་ལུ་ཚོགས་འདུ་ནང་ལུ་ཁོང་གིས་གསུང་གྲོས་བྱུངམ་ད་ལུ་ཏེ་དེ་ཧེ་མ་འབད་བ་ཅིན་སྙན་ཞུ་སྦེ་ཁོང་གིས་ཕུལ་ཡི་ལགས། དེ་འབདཝ་ད་རུང་ཚོགས་པའི་གིས་སྦེ་ཏེ་དེ་མ་པ་ར་དཔྱད་ཡིག་སྦེ་བཙུགས་དགོཔ་སྦེ་འབདཝ་ད་དེ་ལས་སྦེ་ང་བཅས་ག་ར་གིས་ཧ་གོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་གིས་ལེགས་ཤོམ་སྦེ་ཏེ་གསལ་རི་རི་སྦེ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ཏེ་དེ་ཐད་རི་བ་རི་རྩ་ཁྲིམས་ལས་འགལ་སོང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཏེ་སྲིད་དོན་ཅིག་ཨིནམ་ལས་བརྟེན་ཏེ་ཐོ་བཀོད་ཡོད་མི་གི་སྲིད་དོན་ཅིག་ཨིནམ་ལས་བརྟེན་ཏེ་ང་བཅས་འགན་ཁུར་ཅིག་ཡོད། ཏེ་ང་བཅས་ཀྱི་འགན་ཁུར་འདི་ཏེ་ང་བཅས་ཨ་ནི་འདི་ཚུ་འཛོལ་བ་ཅིན་འཛོལ་ཡོད་ཟེར་ང་བཅས་ཀྱིས་ཞུ་ནི་གི་ཏེ་ང་བཅས་འགན་ཁུར་ཨིནམ་ལས་བརྟེན་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ཟེར་ཞུ་ནི་ལགས། ད་གཅིག་འདི་ཏེ་ད་ང་བཅས་ཀྱི་ད་མི་རྗེ་བློན་ཆེན་གྱིས་གསུང་མི་ལུ་གཞི་བཞག་འབད་བ་ཅིན་ ད་ཨ་ནི་སྦེ་ར་ཏེ་ཁུ་སིམ་སིམ་སྦེ་ར་ནཱ་གིས་གསུངས་ཏེ་སྨོ་ཤིག་ལགས། ཁུ་སིམ་སིམ་སྦེ་ར་དབང་ཚད་འདི་ལག་ལེན་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ཏེ་སྟབས་མ་བདེཝ་སྦོམ་སྦེ་བྱུང་ཚར་བའི་སྒང་ལས་སེལ་ཐབས་ཀྱི་ཏེ་འོས་འབབ་ཅིག་མེདཔ་སྦེ། ཏེ་ད་ལྟོ་ལས་ར་ཏེ་དེ་བཟུམ་གྱི་ང་བཅས་ར་གི་དཔྱད་ཡིག་ལུ་འགྱུར་ཏེ་གིས་སྦེ་ཏེ་ད་དེ་ཚུ་ལག་ལེན་འཐབ་སྟེ་ཡར་སོངམ་འདྲཝ་ཅིག་མ་འོངས་པ་གཞུང་ག་ཐོན་ཏེ་འབད་ཞུ་རུང་ཏེ་ཁུ་སིམ་སིམ་སྦེ་འཛིན་ནིའི་གོ་སྐབས་འདི་མི་ཐོབ་ནི་མས་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དཔྱད་ཡིག་སྦེ་ཏེ་བཟོ་སྟེ་སྦེ་ཡར་སོངམ་འདྲཝ་ཅིག་གོ་སྐབས་ཡོད་ཡོད་ཟེར་བའི་གི་ཏེ་ལོ་རྒྱུས་གསུངས་ཏེ། ད་ཨ་ནི་ལུ་གཞི་བཞག་སྟེ་འབད་བ་ཅིན་མ་འོངས་པའི་གི་ཕན་ཐབས་ཀྱི་དོན་ལུ་བཟུམ་ཅིག་སྦེ་དེ་སྦེ་མཇལཝ་མས། ཨིན་ཏེ་ར་འབད་ཞུ་རུང་ནཱ་བུའི་ཁ་ཐུག་ལས་ད་འདི་མ་བཏུབ་པས་ན་ལགས། མེན་ད་ནཱ་ལས་ཕར་འདི་ད་ལྟོ་ཚུན་ཚོད་འབད་བ་ཅིན་འདི་ཚོགས་པའི་གི་འདི་དཔྱད་ཡིག་སྦེ་ཐག་བཅད་ད་ནུག་པ་ལགས། ལགས་སོ། དེ་འབདཝ་ད་མ་འོངས་པ་གི་གཞུང་ནང་ལུ་ཚོགས་པའི་ག་བཟུམ་ཅིག་གིས་འབད་བ་ཅིན་འདི་དཔྱད་ཡིག་སྦེ་མ་བརྩི་རུང་ཁོ་གི་དབང་ཚད་འདུག་པ་ལགས། ད་རེས་ལགས་སོ། ཚོགས་པའི་གི་དབང་ཚད་བཟུང་ནི་འདི་གིས་མེན་པ་ལགས། ལོག་ཤུལ་ལས་འབད་རུང་འབད་རུང་ཚོགས་པའི་གི་དབང་ཚད་དང་དཔྱད་ཡིག་འདི་འགྱོ་ནི་མེན་པ་ལགས། ཨ་ནི་འབད་ནི་འདི་ང་བཅས་ཚ་གྱང་ང་བཅས་ལང་དགོ་མི་འདི་དེ་ཨིན་ཟེར་ཞུ་ནི་ལགས། མ་འོངས་པ་ལུ་མ་པ་ལས་ར་ད་རེས་གཞུང་གིས་གསུང་དོ་བཟུམ་སྦེ་འདི་གཞུང་གི་དབང་ཚད་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་དཔྱད་ཡིག་སྦེ་མ་བརྩི་རུང་བཏུབ་པས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཚ་གྱང་སྦོམ་ཤོས་འདི་དེ་ཨིན་ཟེར་ཞུ་ནི་ལགས། འདི་ཐད་རི་བ་རི་ནཱ་ལས་ཕར་མ་འོངས་པ་གི་དུས་ལུ་ང་བཅས་ཀྱི་ཁྲལ་གྱི་སྐོར་ལས་འབད་བ་ཅིན་སེལ་ནི་ཕབ་ནི་དགོངས་ཡངས་བཏང་ནི་ག་ཅི་ར་འབད་རུང་འབད་རུང་འདི་མ་དང་ཕུ་ལས་ར་ཡར་ཚོགས་འདུ་གི་སྦེ་འགྱོ་དགོཔ་འདྲཝ་ཅིག་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུ་གནམ་མེད་ས་མེད་རྒྱལ་ཁབ་ལུ་ཕན་ཐོགས་ཟེར་ཞུ་ནི་ལགས། དེ་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ཏེ་ཚོགས་པའི་གི་དབང་ཚད་ལུ་རྐྱངམ་ཅིག་ར་བཟོ་དོ་འབད་བ་ཅིན་ལོག་ཤུལ་ལས་ཚོགས་པའི་ག་ཅི་བཟུམ་ཅིག་གིས་འདི་གཞུང་གི་དབང་ཚད་ཨིན་ཏེ་ང་བཅས་དཔྱད་ཡིག་སྦེ་མི་བཙུགས་ཟེར་ད་ལྟོ་ཚོགས་པའི་གི་དབང་ཚད་སྦེ་ར་ལུས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་ཞུ་བ་ཕུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་ཅི་ཨ་ནི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ནཱ་བུ་གི་གནས་ཚུལ་གསལ་སྟོན་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ད་འདི་མ་པ་ལས་ར་རྩ་ཁྲིམས་ཆེན་མོ་ལས་འགལ་སྲིད་ཟེར། ཏེ་རོགས་གཞུང་གི་ཁ་ཐུག་ལས་ག་དེ་སྦེ་མ་འགལ་ཟེར་གསལ་ཆ་ཞུ་སྟེ་ར་འབད་ཞུ་རུང་ནཱ་བུའི་ཁ་ཐུག་ལས་འགལ་སོངམ་ར་མས། འགལ་སོངམ་ལས་བརྟེན་ཏེ་གིས་སྦེ་འདི་ཏེ་ད་ཁྲིམས་དོན་གྱི་ཕྱག་ལཱ་གནང་མི་འབད་རུང་འདྲ་ག་དང་གཅིག་ཁར་ལུ་འབད་རུང་གྲོས་བསྟུན་མཛད་དེ་སྦེ་ཕྱག་ལཱ་གནང་དོ་ཟེར་བའི་གི་ལོ་རྒྱུས་ཅིག་འདི་འདི་ག་ཅི་སྦེ་ནཱ་གནས་ཚུལ་གསལ་སྟོན་འདི་ནང་ཚུད་ཚུདཔ་ཨིན་ན་ཅིག་ལགས། ད་ཕྲང་སྟེ་ར་ཞུ་བ་ཅིན་འདི་ཏེ་ང་བཅས་གནམ་མེད་ས་མེད་དབང་ཚད་ཁོང་བཟུམ་ཅིག་མེད་ཟེར་ཞུ་ནི་ལགས། ང་བཅས་ཕྱི་ཁ་མས། ཏེ་ང་བཅས་ལུ་དེ་བཟུམ་གྱི་དབང་ཚད་ད་ལྟོ་ལྷོད་ཡང་མ་ལྷོད་ལགས། ཨིན་ཏེ་ར་འབད་རུང་ང་བཅས་སྲིད་དོན་ཅིག་ཨིནམ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་གིས་སྦེ་ཏེ་ང་བཅས་ཀྱི་ཚ་གྱང་འདི་ང་བཅས་ཀྱིས་ཤེས་དོ་ཟེར་ཞུ་ནི་ལགས། དེ་འབདཝ་ད་ད་ནཱ་ལས་ཕར་ང་བཅས་ཀྱིས་ཁྲིམས་དང་མཁས་མཆོག་ཚུ་དང་མཉམ་ང་བཅས་བསྟུན་གྲོས་འབད་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གིས་ད་ལྟོ་ང་བཅས་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སླབ་རུང་འདྲ་ཚོགས་སྡེ་དང་ལྡོག་ཕྱོགས་ཀྱི་ཏེ་ཁོང་གིས་ཞུ་རུང་འདྲ་ཏེ་ད་གཞུང་གིས་གནམ་མེད་ས་མེད་དབང་ཚད་གནམ་མེད་ས་མེད་ལེན་ཏེ་གིས་སྦེ་མ་པ་ལས་ར་ཏེ་མི་སེར་གྱིས་མར་ལས་ཞུ་མི་འདི་ལུ་མ་ཉནམ་འདྲཝ་ཅིག་འབད་བ་ཅིན་ཏེ་ཐབས་ར་མིན་ནུག་ཟེར་ཞུ་ནི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཐབས་ར་མེདཔ་འདྲཝ་ཅིག་འབད་བ་ཅིན་ནི་ཏེ་དེ་དང་བསྟུན་ཏེ་སྦེ་གི་ལཱ་འདི་འབད་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ནཱ་ལས་ཕར་ང་བཅས་ཀྱིས་ལཱ་འདི་ག་དེ་སྦེ་འབད་ནི་ཨིན་ན་གཙོ་བོ་ར་ད་ཁོང་ར་གཞུང་གི་ཁ་ཐུག་ལས་མཛད་འཆར་དང་འཁྲིལ་ཏེ་ཡར་འོང་ཟེར་ཞུ་ནི་ལགས། ལགས། ཏེ་ང་བཅས་ཞུ་བ་ཕུལ་མི་འདི་ཨ་ནི་ཨིན། ད་ང་བཅས་ཀྱིས་དེ་འདི་ད་རྩ་ཁྲིམས་ཆེན་པོ་ལས་འགལ་མི་གི་ལཱ་འདི་ང་བཅས་རའི་རྒྱལ་ཁབ་ལུ་གནམ་མེད་ས་མེད་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཨ་ནི་འབད་ནི་འདི་གིས་རྩ་ཁྲིམས་ཆེན་པོ་ལས་འགལ་མི་གི་གནད་དོན་འདི་ཏེ་ད་འདི་བདེནམ་ཨིན་ན་མ་བདེནམ་ཨིན་ན་འཛོལ་བ་ཨིན་ན་མ་འཛོལ་བ་ཨིན་ན་འདི་ཏེ་དེ་འདི་མཇུག་བསྡུ་ར་བསྡུ་དགོ་ཟེར་ཞུ་ནི་ལགས། ལགས་སོ། ཨ་ནི་འབད་ནི་འདི་ང་བཅས་ཀྱིས་ཏེ་ང་བཅས་རའི་ཁྲིམས་ཀྱི་མཁས་མཆོག་ཚུ་དང་མཉམ་འབྲེལ་བ་འཐབ་མི་འདི་དེ་ལས་ལགས་སོ། ཨིན། ད་ཨ་ནི་ནང་ལུ་གཅིག་འདི་ད་2013གྱི་ཧེ་མ་ལུ་འབད་བ་ཅིན་ད་འབྲུག་ཕུན་སུམ་ཚོགས་པའི་གི་གཞུང་གིས་འཛོལ་བའི་སྐབས་སུ་ལུ་ལྡོག་ཕྱོགས་ཀྱི་ཏེ་རོགས་འགན་ཁུར་ཕྲན་བུ་འབད་འབག་སྟེ་གིས་སྦེ་ད་དེ་ནང་ལུ་མངོན་མཐོ་ཁྲིམས་ཀྱི་འདུན་ས་ལུ་ཐུག་ས་ལུ་ཐུག་ག་ཏེ་ད་ཁྲིམས་དང་དེ་ཚུ་དང་འཁྲིལ་ཏེ་སྦེ་ལམ་སྟོན་དང་འཁྲིལ་ཏེ་སྦེ་མཛད་ཅི། ད་ད་རེས་ཀྱི་དེ་བཞིན་ད་འབྲུག་མཉམ་རུབ་ཚོགས་པ་གིས་མེན་པར་ལྡོག་ཕྱོགས་ཀྱིས་མཛད་དགོཔ་བཟུམ་ཅིག་སྦེ་འགྱོ་ནི་མས། ད་ད་རེས་འབྲུག་མཉམ་རུབ་ཚོགས་པ་གིས་མཛད་མི་འདི་ཏེ་ད་ལྡོག་ཕྱོགས་ཀྱི་འགན་ཁུར་འབག་དོ་བཟུམ་ཅིག་སྦེ་མི་མཛད་པས་ག་ལགས། ད་ལྡོག་ཕྱོགས་འདི་ཡར་ཚོགས་ཁང་ནང་གི་ལྡོག་ཕྱོགས་འདི་ད་འབྲུག་ཕུན་སུམ་ཚོགས་པ་ཨིན་མས་ལགས། དེ་འབདཝ་ད་ང་བཅས་ད་ལྡོག་ཕྱོགས་ཟེར་ཞུ་ནི་མེད། ང་བཅས་སྲིད་དོན་ཚོགས་པ་ཅིག་ཨིནམ་ལས་བརྟེན་ཏེ་ང་བཅས་འགན་ཁུར་ཅིག་འབག་ར་འབག་དགོ་པས་ལགས། ད་ཨ་ནི་འབད་བ་ཅིན་རུང་ལཱ་ལེགས་ཤོམ་མཛད་མི་འདི་ཚུ་འདི་ང་བཅས་ཀྱིས་ལེགས་ཤོམ་ཨིན་ཟེར་ར་ཞུ་དོ་ལགས། ལགས། ཏེ་དེ་འབདཝ་ད་འཛོལ་བ་ཨིནམ་འདྲཝ་ཅིག་འབད་བ་ཅིན་འཛོལཝ་མས་ཟེར་ར་ཞུ་དགོ་པས་ཟེར་ཞུ་ནི་ལགས། ལགས། ད་ལྡོག་ཕྱོགས་ཀྱིས་མཛད་མི་འདི་ལུ་ཏེ་རུང་ད་ལྡོག་ཕྱོགས་ཀྱིས་ག་དེ་སྦེ་མཛད་ནི་ཨིན་ན་རུང་ཁོང་ར་གཟིགས་འོང་ལགས། ང་བཅས་ཀྱིས་ཁོང་གི་འགན་ཁུར་འབག་སྟེ་ཟེར་མེན་ལགས། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ཁོང་གི་གསུང་གྲོས་འདི་ཚུ་བྱུང་ས་བལྟ་སྦེ་འབདཝ་ད་ཏེ་དེ་བཟུམ་ཅིག་ག་ནི་མ་མཛད་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཚ་གྱང་ལངས་ཏེ་ཏེ་ང་བཅས་ཀྱིས་ད་ལྟོ་ཞུ་བ་ཕུལ་མི་འདི་དེ་ཨིན་ཟེར་ཞུ་ནི་ལགས། ལགས། ད་ཁྲིམས་ཁང་ནང་འབག་ནི་ཨིན་ན་མེན་ན་འདི་འདི་ད་ལྟོ་ང་གིས་ཐད་ཀར་དུ་ཞུ་མི་ཤེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ང་བཅས་ཀྱི་ཁྲིམས་ཀྱི་མཁས་མཆོག་ཚུ་དང་མཉམ་ཏེ་ལེགས་ཤོམ་སྦེ་གསུང་གྲོས་འབད་དོ། ཞིབ་འཚོལ་གནང་དོ། དེ་མ་ཚད་ད་རིས་ང་བཅས་ར་ནཱ་རྒྱང་མཐོང་ནང་གཟིགས་མི་ཡོངས་ཀྱིས་འབད་རུང་ང་བཅས་མཉམ་རུབ་ཚོགས་པ་ལུ་འཛོལ་བ་ཡོདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ལུ་གསུང་དགོ་ཟེར་ཞུ་ནི་ལགས། ཁྱེད་ཀྱིས་ཨ་ནཱ་ཕར་འཛུལ་སོང་། ད་ལྟོ་ཚུན་ཚོད་དེ་འབདཝ་ད་ང་བཅས་ར་ད་ལྟོ་ཚུན་ཚོད་ང་བཅས་ཀྱིས་གསུང་གྲོས་ག་དེ་ཅིག་ར་གནང་སྟེ་ར་འབད་རུང་ཞིབ་འཚོལ་ག་དེམ་ཅིག་ར་བལྟ་སྟེ་ར་འབད་རུང་མ་པ་ལས་ར་ཏེ་ཁྲིམས་ལས་འགལ་བའི་གི་ལཱ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ཨིན། རྩ་ཁྲིམས་ཆེན་པོ་ལས་འགལ་ནི་གི་ལཱ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་བསྡུ་ར་བསྡུ་དགོ་ཟེར་ཞུ་ནི་ལགས། ད་ཏེ་མཐའ་གཅིག་སུ་གཅིག་ལགས། སྦེ་ར་འབད་དགོ་ལགས། ཏེ་དེ་འབདཝ་ད་ང་བཅས་ཀྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་རྩ་ཁྲིམས་ཆེན་པོ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་ང་བཅས་ཀྱི་འགན་ཁུར་འབག་སྟེ་ར་འབད་འོང་ཟེར་ཞུ་ནི་ལགས། ལགས། ད་ ད་མི་རྗེ་བློན་ཆེན་གྱིས་གསུང་མི་ལུ་གཞི་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ད་ནཱ་གིས་ང་བཅས་ཀྱི་གནས་ཚུལ་གསལ་སྟོན་དང་འཁྲིལཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་མི་རྗེ་བློན་ཆེན་གྱིས་གསུང་མི་འདི་ལུ་ལན་གསལ་བཟུམ་ཅིག་སྦེ་གནང་སྟེ་འདུག། ད་ནཱ་ལུ་ཚུད་འདུག། ད་ཅི་ཨ་ནི་འབདཝ་ད་ལུ་ང་བཅས་ཀྱིས་ཁ་ཙ་གི་ལས་རིམ་ནང་ལུ་ཕུལ་དོ་བཟུམ་འབད་བ་ཅིན་འདི་ད་ཁྲལ་བཀལ་ནི་གི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་འདི་ང་བཅས་ར་གི་ཏེ་རྩ་ཁྲིམས་དང་འཁྲིལ་ཏེ་སྦེ་ཏེ་འབདཝ་ད་ལུ་ཏེ་བཀལ་ཐབས་མ་ཆོདཔ་ད་འདི་ཚུ་སྦེ་འདུག། ཏེ་ཁྲལ་ཡངས་ཆག་གི་ཐད་ཁར་ལྷོདཔ་ད་ལུ་ཏེ་ལམ་ལུགས་སོ་སོ་སྦེ་ཡོད་པས། ཏེ་དེ་སྦེ་གསུངས་ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ནཱ་བུ་གིས་རྩ་ཁྲིམས་ཆེན་པོ་གི་གོ་བ་དེ་སོ་སོ་སྦེ་བཞེས་བཞེསཔ་མེན་ན་མནོ་བའི་གི་དོགས་པ་ཅིག་ཟ་དོ་ལགས། ད་འདི་རྩ་དང་སྤུ་ལས་མི་བདེན་ཟེར་ཞུ་ནི་ལགས། དེའི་དབང་ཚད་འདི་གཞུང་ལུ་ཡོད་ཟེར་ནཱ་ང་བཅས་མི་རྗེ་བློན་ཆེན་གྱིས་གསུང་མི་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ཁྲིམས་ཁང་ལུ་གསུང་གྲོས་བྱུང་བའི་སྐབས་འདི་ལུ་ཁོང་གིས་ཞིབ་འཚོལ་འབད་བའི་སྐབས་འདི་ལུ་ཐོན་ཐོནམ་མས་ཟེར་ཞུ་ནི་ལགས། གྲོས་ཆོད་གུ་ལྷོདཔ་ད་འདི་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། དེ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་འདི་ཨིན་ཅི་མིན་ཅི་འགན་ཁུར་འདི་ཁྲལ་བཀལ་ནི་ཕབ་ནི་དགོངས་ཡངས་བཏང་ནི་ག་ར་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཨིན་ཅི་མིན་ཅི་འགན་ཁུར་འདི་གཞུང་ལུ་མི་ཕོག་ཟེར། འདི་ཨིན་ཅི་མིན་ཅི་ཡར་ཚོགས་ཁང་ནང་ལས་ར་འགྱོ་དགོ་ཟེར་གསལ་རི་རི་སྦེ་ཞུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་གི་སྐོར་ལས་འདི་ང་བཅས་ལོག་ཅི་ལོག་ཅི་ར་ཞུ་དགོཔ་ར་མིན་ནུག་ཟེར་ཞུ་ནི་ལགས། ཁྲལ་ཟེར་མི་འདི་ཁྲལ་ཨིན་ལགས། བཀལ་ནི་ཕབ་ནི་དགོངས་ཡངས་བཏང་ནི་ག་ར། ཏེ་ཨ་ནི་འབདཝ་ད་ང་བཅས་ར་གིས་ལྟཝ་འདྲཝ་ཅིག་འབད་བ་ཅིན་མི་རྗེ་བློན་ཆེན་གྱིས་ཏེ་ཨ་ནི་ཚིག་མ་འདྲཝ་མ་འདྲཝ་སླབ་ཞིནམ་ལས་ཏེ་ང་བཅས་རའི་མི་སེར་ཚུ་ཨ་ཙི་མགུ་འཐོམ་བཟོཝ་མེན་ན་ཟེར་ཞུ་ནི་ལགས། ད་ང་བཅས་ཀྱིས་འབད་བ་ཅིན་འདི་ཁྲལ་འདི་ཁྲལ་ར་ཨིན་ཟེར་ཞུ་ནི་ལགས། ཏེ་ཕར་སེམས་ཤུགས་སྟོན་མི་གི་ཨ་ནི་ཨིན་ཟེར་བ་ཅིན་འབད་བ་ཅིན་དེ་ནང་ལུ་ཁྲལ་གྱི་སྐོར་ལས་གསུངམ་མས་ལགས། ཁྲལ་དགོངས་ཡངས་བཏང་ནི་གི་སྐོར་ལས། ཏེ་དེ་ནང་ལུ་སེམས་ཤུགས་འབད་ནི་གི་དོན་ལུ་ཏེ་བྱེམ་གོང་མར་ཕབ་བཀལ་ནི་དང་ཤིང་རིན་མ་སྟོངམ་སྦེ་ཕུལ་ནི་ཨ་ནི་འདི་ཚུ་འབད་བ་ཅིན་འདི་རུང་གཞུང་གི་དབང་ཚད་ཡོད་ཟེར་ཞུ་ནི་ལགས། ཁྲལ་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་དེ་འདི་རུང་རྩ་ཁྲིམས་ཆེན་མོ་ནང་གསལ་རི་རི་སྦེ་ར་འདུག། ཁྲིམས་ཀྱི་འདུན་ས་ལས་ཐོན་མི་གི་གྲོས་ཆོད་ནང་གསལ་རི་རི་སྦེ་ར་འདུག། ང་བཅས་རའི་མི་མང་ཏེ་དངུལ་རྩིས་ཀྱི་བཅའ་ཁྲིམས་ནང་གསལ་རི་རི་སྦེ་ར་འདུག། དེ་ནང་ལུ་འདི་ང་བཅས་མིན་ནུག་ཟེར་འདི་ང་བཅས་ལགས་སོ། གསུང་དགོཔ་ར་མིན་ནུག་ཟེར་ཞུ་ནི་ལགས། དེ་ནང་དེ་གཉིས་ནང་ལས་ད་ཅི་ང་ཞུ་དོ་བཟུམ་སྦེ་ཨིན། ང་བཅས་མེན་ཚེ་ལྡོག་ཕྱོགས་དང་ཚོགས་སྡེ་གིས་སླབ་ད་དེ་ནང་ལུ་དོན་བདེན་པ་ཅིག་འདི་འོང་ཟེར་མནོཝ་མས་ལགས། གཞུང་སྐྱོང་གི་ཁ་ཐུག་ལས་འབད་རུང་ཚར་གཅིག་ལོག་སྟེ་ར་གཟིགས་པ་ཅིན་མི་དྲག་ག་ཟེར་ང་བཅས་ཞུ་བ་ཕུལ་ཡི་ལགས། ལགས་སོ། ད་ཅི་ཨ་ནི་ཁྲལ་ཡངས་ཆག་བཏང་སྟེ་འབད་རུང་འདྲ་བཀལ་ཏེ་འབད་རུང་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་རོགས་དམིགས་ཡུལ་ཅིག་དང་ཏེ་ད་དམིགས་པ་ཅིག་ཡོད་དོ་སྨོ་ཤིག་ལགས། ད་དེ་ལུ་བཀག་རྐྱབ་ད་ལུ་དམིགས་ཡུལ་ཅིག་དང་དམིགས་པ་ཅིག་འོང་མས། ད་རྩ་ཁྲིམས་ཆེན་པོ་ལས་བརྒལ་སོང་ནུག་ཟེརཝ་ད་ལུ་ཏེ་ཕན་ཐོགས་ཏེ་འབད་རུང་ཏེ་བརྒལ་སོང་པ་ཅིན་ཏེ་དེ་བཀག་ཆ་འབད་དགོཔ་དང་ཏེ་ཕན་མ་ཐོགས་པ་ཅིན་ཏེ་ད་བདག་མེད་སྦེ་བཞག་དགོ་པའི་གི་ཏེ་ལོ་རྒྱུས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་དགའཝ་དང་མ་དགའཝ་ཆགས་སྡང་ཕྱོགས་རིས་ཀྱི་དབང་ལུ་འགྱོ་ནི་ཉེན་ཁ་ཡོད་དོ། ཏེ་ད་རེས་ཁྱེད་ར་གིས་ཨ་ནི་བཀག་རྐྱབ་སྟེ་འབདཝ་ད་ལུ་འབྲུག་མཉམ་རུབ་ཚོགས་པའི་སྐོར་ལས་བཀག་རྐྱབ་ད་རྒྱབ་ཁུངས་ངོ་མ་འདི་ག་ཅི་སྨོ་ལགས། ད་རྩ་ཁྲིམས་ལས་བརྒལ་སོང་ནུག་ཟེར་བ་ཅིན་ཡོདཔ་བཟུམ་སྦེ་ཕྱག་ལཱ་གནངམ་མེན་ན་ལགས། ཨ་ནི་ཐད་རི་བ་རི་ཨ་ནི་གུ་ཨིན་ཟེར་ཞུ་ནི་ལགས། ང་བཅས་ར་གི་ཚ་གྱང་སྦོམ་ཤོས་འདི་རྩ་ཁྲིམས་ཆེན་པོ་འདི་ལུ་གཞི་བཞག་སྟེ་གིས་སྦེ་རྩ་ཁྲིམས་ཆེན་པོ་ལས་བརྒལ་བའི་གི་ལཱ་འདི་ང་བཅས་ར་མ་འོངས་པ་ལུ་མ་པ་ལས་ར་མི་བཏུབ་ཟེར་ཞུ་ནི་ལགས། ང་བཅས་རའི་ཚ་གྱང་སྦོམ་ཤོས་འདི་ར་འདི་ཨིན་ལགས། གཞན་མི་དམིགས་ཡུལ་ག་ནི་ཡང་མེད་ཟེར་ཞུ་ནི་ལགས། དེ་ནང་ལུ་ང་བཅས་རྒྱལ་སོང་ཕམ་སོང་ཟེར་ག་ཡང་མེད་ལགས། དེ་ནང་ལུ་ཁོང་རྒྱལ་ཡི་ལོ་ང་བཅས་ཕམ་སོང་ལོ་ཟེར་བའི་མ་པ་ལས་ར་མེད་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་གི་རྩ་ཁྲིམས་ཆེན་པོ་འདི་སྒྲིང་སྒྲི་སྦེ་བདག་འཛིན་འཐབ་དོ་འདྲཝ་ཅིག་འབད་བ་ཅིན་ནཱ་ལས་ཕར་མ་འོངས་པ་ནང་ལུ་ལམ་ལུགས་འདི་སྒྲིང་སྒྲི་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་ར་རྒྱལཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་ནཱ་གི་ད་ལྟོ་དྲི་བ་དང་འཁྲིལ་ཏེ་ང་གིས་ཞུ་བ་ཅིན་ཁྲལ་དགོངས་ཡངས་བཏང་མི་གི་དུས་ཚོད་འདི་ནམ་བསྐྱལཝ་སྨོ་ལགས། ཨ་ནི་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་ལགས། ཕན་ཐོགས་མི་འདི་ག་དང་ག་ཨིན་ན་ཨ་ནི་འདི་ཚུ་ཡང་ང་བཅས་ར་མི་སེར་གྱིས་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་ལགས། ཧེ་མ་གི་གཞུང་གིས་2013ཉིནམ་གསུམ་གྱི་གོང་མ་ཞུ་གི་ཧེ་མ་ཁྲལ་དགོངས་ཡངས་བཏང་ནུག་ཟེར་དེ་ཚེ་མི་རྗེ་བློན་ཆེན་གྱིས་དེ་སྦེ་གསུངས་དེས་ལགས། ད་རེས་ཀྱི་གཞུང་གིས་ཁྲལ་འདི་མ་པ་2016ལས་ཨིན་མས་པ་ལགས། དེ་འབདཝ་ད་ད་རེས་ལོ་གཅིག་གི་ཧེ་མ་བཙག་འཐུ་མ་རནམ་གྱི་ཧེ་མ་ཏེ་ཁྲལ་དགོངས་ཡངས་འདི་བཏངམ་ད་ལུ་ཏེ་དེ་ཕན་པ་འདི་ག་ལུ་ཐོབ་ཨིན་ན་ག་ཅི་སྦེ་དེ་སྦེ་མཛདཔ་ཨིན་ན་ང་བཅས་མི་སེར་ཚུ་གིས་ཧ་གོ་དགོ་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན་འདི་དེ་ཚུ་ལུ་མ་དགའ་སྐྱེ་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། གཙོ་བོ་ར་ད་རེས་ང་བཅས་ཀྱི་ཚ་གྱང་སྦོམ་ཤོས་འདི་ར་ང་བཅས་རྩ་ཁྲིམས་ཆེན་པོ་ལས་བརྒལ་སོང་འདུག་ཟེར་མི་འདི་ཏེ་ང་བཅས་ཨ་ནི་ཚ་གྱང་ལས་ཡོད་དེ་གིས་སྦེ་ར་ནཱ་ཞུ་བ་ཕུལཝ་ཨིན། ད་ནཱ་གིས་གསུངས་མི་འདི་ལུ་ར་ཞུ་དགོ་པས། ད་ཧེ་མ་གི་གཞུང་གིས་ཏེ་ད་དགོངས་ཞུ་མཛད་རནམ་ད་ལུ་ཉིནམ་གཉིས་ཀྱི་ཧེ་མ་ལུ་མཛད་དཔ་ད་ལུ་སྲིད་དོན་གྱི་མཐའ་དོན་འདི་ལུ་བལྟ་སྟེ་སྦེ་མཛད་མཛདཔ་བཟུམ་སྦེ་ད་ནཱ་གིས་དེ་སྦེ་གསུངས་ཏེ། ད་རེས་ཀྱི་ཐད་ཁར་ལྷོདཔ་ད་ལུ་ད་ལོ་གཅིག་ལས་བརྒལ་མེདཔ་ད་ལུ་ད་རེས་མཛདཔ་ད་ལུ་སྲིད་དོན་གྱི་མཐའ་དོན་ལུ་བལྟ་སྟེ་སྦེ་མཛད་མཛདཔ་བཟུམ་གསུངས་ཏེ། ད་ནཱ་གིས་ད་ཡོདཔ་བཟུམ་དེ་སྦེ་གསུང་གྲོས་གནང་དགོཔ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་གཉིས་ཆ་ར་དང་གཅིག་ཁར་ལུ་ཅོག་ར་འཐདཔ་སྦེ་མཛད་དགོཔ་བཟུམ་སྦེ་དེ་སྦེ་ཅིག་ཨིན། དེ་སྦེ་ཞུ་ད་རེས་ནཱ་གིས་གནས་ཚུལ་གསལ་སྟོན་དང་ནཱ་བུ་གིས་ཁ་ཙ་གསུངས་མི་ནང་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་གི་གཞུང་ལུ་རྐྱངམ་ཅིག་སྦེ་དེ་སྦེ་ཞུ་སྟེ་སྦེ་འདུག་པ། དེ་ག་དེ་སྦེ་ཡར་སོང་ན་ཅིག། ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་ཨ་ནི་འདི་ད་རེས་ང་བཅས་ཀྱིས་ཞུ་དགོ་མི་འདི་གཙོ་བོ་ར་ད་རེས་དམངས་གཙོ་ཚོགས་པ་གི་གཞུང་གིས་2016གི་ཏེ་ཕིསི་ཀཱལ་ཨིན་སེན་ཊིབ་འདི་བཏོན་ནི་འདི་གིས་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ཟེར་ཞུ་ནི་ལགས། 2013གི་འདི་ག་དེ་སྦེ་འབད་འོང་ག་ཏེ་ད་དེ་འདི་རུང་ལམ་ལུགས་དང་འཁྲིལ་ཏེ་ཡར་འོང་ཟེར་ཞུ་ནི་ལགས། ད་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་ཡར་འོང་ཟེར་ཞུ་ནི། ད་དེ་འཛོལ་བ་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་ཧེ་མ་ཡི་འདི་གུ་བཀལ་མི་འདི་གུ་ཡང་འཛོལ་བ་སྦེ་ར་སྡོད་འོང་ཟེར་ཞུ་ནི་ལགས། ཏེ་དེ་རུང་བདེན་པ་ཡར་སོང་པ་ཅིན་ མི་རྗེ་བློན་ཆེན་གྱིས་གསུང་དོ་བཟུམ་སྦེ་བདེན་པའི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རོགས་བདེན་པའི་ར་ལུས་འོང་ཟེར་ཞུ་ནི་ལགས། ང་བཅས་ཀྱི་ཚ་གྱང་འདི་ད་ཅི་ང་ཞུ་དོ་བཟུམ་སྦེ་རྩ་ཁྲིམས་ཆེན་པོ་ལས་འགལ་སོང་འདུག་ཟེར་ལགས། ཏེ་ད་རེས་ང་བཅས་ཀྱིས་ལན་འདི་ནཱ་ཕུལ་དགོ་མི་འདི་ང་བཅས་མཉམ་རུབ་ཚོགས་པ་འདི་ཐོ་བཀོད་འདི་2013གྱི་ཤུལ་མ་འབད་ནི་འདི་གིས་ཏེ་ང་བཅས་ཞུ་བ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབདཝ་ད་རུང་ལམ་ལུགས་དང་འཁྲིལ་ཏེ་ཧེ་མ་གི་འདི་འཛོལ་བ་སྦེ་ཨིནམ་འདྲཝ་ཅིག་འབད་བ་ཅིན་དེ་སྦེ་འཛོལ་བ་སྦེ་ར་བརྩི་དགོ་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་ཧེ་མ་གི་ལས་རིམ་ཚུ་ནང་ལུ་ད་གཞུང་སྐྱོང་ཁ་ཐུག་ལས་བྱོན་ཏེ་འབད་རུང་ག་བྱོན་ཏེ་འབད་ཞུ་རུང་ད་ཁྲལ་གུ་ཡངས་ཀྱི་ཏེ་ད་དཔྱད་ཡིག་འདི་ཆ་འཇོག་འདི་ད་དབྱིན་ཟླ་ལྔ་པའི་གི་དབྱིན་ཚེས་8ལས་བརྒལ་དུས་ཅི་དབྱིན་ཟླ་ལྔ་པའི་དབྱིན་ཚེས་8ལས་བརྒལ་ཆ་འཇོག་མ་གྲུབ་པས། ཏེ་གུ་ཡངས་འདི་ན་ཧིང་དབྱིན་ལོ་2016ཏེ་དབྱིན་ཟླ་དང་པའི་ནང་ལས་གནང་བའི་འབདཝ་ད་ཨ་ནི་གི་བར་ན་འདི་ག་དེ་སྦེ་མཛད་ན་ཟེར་བའི་གི་དྲི་བ་ཡང་ཞུ་ཡི། ཏེ་དེ་ནཱ་བུ་གི་གནས་ཚུལ་གསལ་སྟོན་ནང་ཚུད་དེ་འདུག། ཨ་ནི་བཟུམ་འབདཝ་ད་དེ་ཚུ་མང་ཤོས་ཅིག་ར་ཏེ་ར་གཞུང་གི་ཁ་ཐུག་ལས་འབད་བ་ཅིན་ལོག་བསྡུ་ཐབས་མེད། ཏེ་དེ་ཚུ་ཏེ་མི་སེར་ལུ་སྐྱིད་སྡུག་ག་ཅི་ལོ་གུ་ཡངས་གནང་ཚར་མི་ཚུ་ལོག་འབག་ཤོག་ཟེར་བའི་ཏེ་ད་གསུང་མི་གི་ཐབས་ཤེས་དེ་ཚུ་མེད་ཟེར་གསུངས་ཏེ། ཏེ་ད་རེས་ནཱ་བུ་གིས་འབད་བ་ཅིན་རྩ་ཁྲིམས་ལས་འགལ་ཟེར་ཟེར་ག་ལས་ཏེ་དེ་ཚུ་ལོག་སྟེ་བསྡུ་དགོ་པའི་ལོ་རྒྱུས་ཚུ་འབད་གསུངས་མས། ཏེ་ག་དེ་སྨོ་ལགས། ད་དེ་གོང་ལས་ར་ད་གསལ་གསལ་རི་རི་སྦེ་ས་ཅིག་ཞུ་དགོ་པས་ལགས། དེ་ག་དེ་སྦེ་འཛོལ་བ་ཨིནམ་འདྲཝ་ཅིག་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གཞན་ཁྲལ་འདི་ལོག་བསྡུ་དགོ་པས་ལགས། དེ་འབདཝ་ད་ང་བཅས་ར་མི་སེར་གྱི་འཛོལ་བ་ག་ནི་ཡང་མིན་འདུག་ལགས། དེ་ནང་ལུ་གཞུང་གི་འཛོལ་བ་འདུག། ཨ་ནི་འཛོལ་བ་ལས་ཡོདཔ་ལས་བརྟེན་ཏེ་འཐུས་ཤོརཝ་ལས་བརྟེན་ཏེ་ཏེ་ང་བཅས་ར་གི་མི་རྗེ་བློན་ཆེན་དང་ཏེ་དངུལ་རྩིས་བློན་པོ་འདི་ཏེ་དགོངས་ཞུ་དགོ་ཟེར་འགན་ཁུར་འདི་འབག་དགོ་འགན་འཁྲི་འབག་དགོ། དེ་ལས་བརྟེན་ཏེ་ཏེ་མར་དགོངས་ཞུ་དགོ་ཟེར་ཞུ་དགོ་མི་གནད་དོན་འདི་ཨིན་ཟེར་ཞུ་ནི་ལགས། འདི་འཛོལ་བ་སྦེ་ཐོནམ་འདྲཝ་ཅིག་འབད་བ་ཅིན་ཏེ་མ་འཛོལ་བ་སྦེ་ཐོནམ་འདྲཝ་ཅིག་འབད་བ་ཅིན་ཁྲལ་བསྡུ་དགོ་པའི་གི་ལོ་རྒྱུས་ར་ཐོན་དགོཔ་མིན་འདུག། དེ་འབདཝ་ད་ང་བཅས་ཁ་ཐུག་ལས་འབད་བ་ཅིན་འདི་འཛོལ་བ་སྦེ་ཐོན་ཏེ་ར་འབད་དེ་ར་འབད་རུང་ཏེ་དེ་ནང་ལུ་གཞུང་གིས་མི་བསྡུ་ཟེར་མེན་པར་ཏེ་ཁོང་གིས་ལམ་ལུགས་ཅིག་སྟོན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་བེལ་ཨའུཊ་ཨེཀཊ་ཟེར་ལགས། དེ་བཟུམ་གྱི་འཛོལ་བ་ཡོདཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཏེ་ཀུན་སྤྱོད་མ་འགྱུར་ནི་གི་དོན་ལུ་ཏེ་གཞུང་གི་ཁ་ཐུག་ལས་ཏེ་དེ་ཁྲལ་འདི་ལོག་བཏབ་མ་དགོ་པའི་གཞན་ཐབས་ལམ་ལེ་ཤ་ཡོད་ཟེར་ཞུ་ནི་ལགས། དེ་འབདཝ་ད་དེ་འདི་ད་རུང་ལམ་ལུགས་འདི་ཁོང་ར་གིས་གཟིགས་དགོཔ་འོང་། ང་བཅས་ཁ་ཐུག་ལས་འབད་བ་ཅིན་འདི་ལམ་ལུགས་ལེ་ཤ་ཡོད། མི་སེར་གྱི་འཛོལ་བ་འདི་མ་པ་ལས་ར་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ང་གོང་ལས་ཞུ་དོ་བཟུམ་སྦེ་དང་པ་ར་ང་བཅས་ར་གི་རྩ་ཁྲིམས་ཆེན་པོ་ལས་འགལ་སོངམ་ཨིན་ན་མ་འགལ་ན་ཨ་ནི་ཐག་བཅད་དགོ་པས་ལགས། དེ་ཐག་བཅད་ད་པ་ཅིན་ཁྲལ་འདི་ལོག་བསྡུ་ནི་ན་མ་བསྡུ་ནི་ན་དེ་ལས་གསུང་གྲོས་འདི་བྱུང་དགོ་པས་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་འདི་ཐབས་ཤེས་ལེ་ཤ་མཐོངམ་མས་ལགས། ཏེ་དེ་ཚུ་རུང་མི་སེར་ལུ་འཛོལ་བ་མེདཔ་ལས་བརྟེན་ཏེ་ང་བཅས་འབད་བ་ཅིན་ཐབས་ཤེས་ཡོད་ཡོད་ཟེར་ཞུ་ནི། ད་རུང་དེ་ཐབས་ཤེས་འདི་ཚུ་དེ་སྦེ་ལག་ལེན་འཐབ་འོང་ག་མི་འཐབ་འོང་ག་ཏེ་དེ་ཏེ་གཞུང་ཁོང་ར་ལུ་ཕོག་འོང་ཟེར་ཞུ་ནི་ལགས། དེ་འབདཝ་ད་ཁྲལ་འདི་མ་བསྡུ་འདྲཝ་ཅིག་འབད་བ་ཅིན་དེ་ཡང་དོ་རུང་ཁྲིམས་འགལ་གྱི་ལུགས་མས། དོ་རུང་ཡང་དེ་ནང་ལུ་ཏེ་དོ་རུང་ཕུང་ཆུང་ཀུ་ཅིག་ང་ར་གིས་མཐོངམ་མས་ཟེར་ཞུ་ནི་ལགས། ག་དེ་སྦེ་ཁྲལ་ཁྲིམས་ལས་འགལ་སོངམ་ཨིནམ་འདྲཝ་ཅིག་སྦེ་ཁྲལ་འདི་མི་བསྡུ་ཟེར་ཟེར་བ་ཅིན་དོ་རུང་ཡང་དེ་ནང་ལུ་བློ་འདྲཝ་མ་འདྲཝ་ལེ་ཤ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་ཚུ་ད་ལྟོ་ལས་ང་བཅས་ར་གསལ་རི་རི་ཞུ་དགོ་པས་ནི། ཏེ་ཁྲལ་གུ་ཡངས་བཏང་མི་འདི་མ་བསྡུ་བ་ཅིན་ཁྲིམས་འགལ་ཨིན་ཟེར་ལགས། ཁྲིམས་འགལ། དེ་ལས་ཏེ་ད་མ་བསྡུ་བར་བཞག་ནི་གི་ཏེ་ད་ཐབས་ཤེས་ཡོད་ལགས། ལམ་ལུགས་ཡོད་ཟེརཝ་ད་ལུ་དེ་ལུ་འདི་ར་ཏེ་ད་རྒྱབ་འགལ་སྦེ་འགྱོ་དོ་བཟུམ་ཅིག་སྦེ་ང་ར་ཏེ་རྒྱབ་འགལ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་དབང་ཚད་འདི་ཡང་ང་བཅས་ར་ཚོགས་འདུ་ཆེན་པོ་ནང་འདུག་པ་ལགས། ད་ཨ་ནི་འབདཝ་ད་ཡར་ལས་དོ་རུང་བཅའ་ཁྲིམས་སོ་སོ་ཅིག་ཁོང་གིས་ཆ་འཇོག་གྲུབ་པ་ཅིན་དེ་བཟུམ་གྱི་ཁྲལ་མ་འབབ་ཀྱི་བཅའ་ཁྲིམས་སོ་སོ་ཅིག་ཏེ་གྲུབ་གནང་ཚུགས་པ་ཅིན་ཏེ་རོགས་ཁྲལ་འདི་བསྡུ་མི་དགོ་ལགས། ཏེ་ཁྲིམས་སྦེ་ར་འཛོལ་འོང་ཟེར་ཞུ་ནི་ལགས། ཏེ་ལམ་ལུགས་རོགས་རྒྱལ་ཁབ་གཞན་ཁར་ལུ་འབད་བ་ཅིན་དེ་བཟུམ་གྱི་ལམ་ལུགས་ལེ་ཤ་འདུག་ཟེར་ཞུ་ནི། ཏེ་དེ་འབདཝ་ད་ཏེ་ང་བཅས་ད་རིས་གནམ་མེད་ས་མེད་གསུང་གྲོས་བྱུང་དགོཔ་མིན་འདུག། དེ་འབདཝ་ད་ཐབས་ཤེས་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ཁ་ཙ་ཁ་ཉིནམ་འབད་བ་ཅིན་མི་རྗེ་བློན་ཆེན་གྱིས་ཏེ་མི་བསྡུ་ཟེར་འབད་བ་ཅིན་ཁྲིམས་ལས་འགལ་སོང་གི་ལགས། ཏེ་ལོག་ཁྲལ་མ་བསྡུ་ཟེར་བ་ཅིན་འདི་ཏེ་དེ་འདི་ང་བཅས་ལེགས་ཤོམ་སྦེ་ཧ་མི་གོ་ཡ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཚུ་འབད་བ་ཅིན་འདི་ཏེ་དེ་ལུ་མ་འདྲཝ་མས། དོ་རུང་ཡང་དེ་ཚུ་གིས་སྟབས་མ་བདེཝ་རེ་མི་ཐོན་ག་ཟེར། ཏེ་དེ་ནང་ལུ་དོགས་པ་ཅིག་ཟ་དགོཔ་ཐོན་མི་ག་ཅི་ཟེར་བ་ཅིན་ཏེ་ཁྲལ་དེ་སྦེ་ཡངས་ཆག་བཏང་མི་འདི་དངུལ་རྩིས་བློན་པོ་དང་མི་རྗེ་བློན་ཆེན་གཉིས་ཀྱིས་ཐག་བཅད་དེ་སྦེ་གནང་གནངམ་མེན་སྨོ་ལགས། ད་དེ་ནང་ལུ་ད་ནཱ་བུ་གིས་གསུང་དགོ་པ་ཅིན་ལྷན་རྒྱས་གཞུང་ཚོགས་ར་ཟེར་གསུང་དགོ་ནི་མས། ཏེ་ག་ཅི་སྦེ་ཁོང་གཉིས་ཀྱིས་མཚན་བཏོན་ཏེ་སྦེ་ཏེ་མཚན་བརྗོད་དེ་སྦེ་འབད་ག་ལས་ཁོང་གཉིས་ལུ་ར་ངལ་མ་རངསམ་བཟུམ་སྦེ་འགྱོ་བའི་གི་གནད་དོན་ཅིག་ཚོར་ལགས། བཀའ་དྲིན་ཆེ། ཆེ་མི་མ་པ་ད་ལྟོ་ཁྱོད་ཀྱིས་ནཱ་གསུང་གནང་མི་གནམ་མེད་ས་མེད་བཀའ་དྲིན་ཆེ། ཏེ་ང་གོང་ལས་ཞུ་ནི་སྦེ་སྡོད་ཡི། ཏེ་ང་བཅས་དང་དམངས་གཙོ་ཚོགས་པ་ཟེར་རྩ་དང་པོ་ལས་མེན་ལགས། ང་དང་ང་བཅས་ཀྱིས་ངལ་མ་རངསམ་ཟེར་མ་དགའཝ་ཟེར་རྩ་དང་པོ་ལས་མེན་ཟེར་ཞུ་ནི་ལགས། ཏེ་ནཱ་ཏེ་གཉིས་ནང་ལས་ཚོགས་སྡེ་དང་ཚོགས་འདུ་ཟེར་ལྡོག་ཕྱོགས་དང་གཞུང་སྐྱོང་ཟེར་རྩ་དང་པོ་ལས་མེན་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་གི་དམངས་གཙོ་གི་ལམ་ལུགས་འདི་ད་ལྟོ་འགོ་བཙུགས་ག་མ་འགྱོ་ཡང་སྒྲིང་སྒྲིང་བཟོ་ནི་འདི་ཁག་ཆེ་ལགས། ཏེ་འཛོལ་བ་འདི་མ་པ་ལས་ར་ཐོན་འོང་ལགས། ད་ལྟོ་འགོ་བཙུགས་ནི་འབད་ནི་འདི་གིས། ཨ་ནི་འབདཝ་ད་ང་བཅས་ར་གཅིག་གཅིག་གིས་ཏེ་ཤེས་ཤེསཔ་ཅིག་མཐོང་མི་འདི་ཏེ་ང་བཅས་ཀྱིས་ཞུ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ཀྱི་རྒྱལ་ཁབ་གཞན་ཁར་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་འཛོལ་བ་ལུ་ལྷོདཔ་ད་ལུ་ཏེ་འགན་ཁུར་འདི་ཏེ་བློན་ཆེན་དང་ཏེ་དངུལ་རྩིས་བློན་པོ་གིས་ར་མཛདཔ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་བལྟ་སྟེ་ར་འབད་རུང་ད་རེས་ཀྱི་དོན་ཚན་དང་འཁྲིལ་ཏེ་འབད་བ་ཅིན་ཏེ་འགན་ཁུར་འདི་ཁོང་གཉིས་གུ་ར་ཧྲིལ་བུམ་སྦེ་ཕོགཔ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཁོང་ད་ཡར་ལས་དགོངསམ་ཞུ་ད་མ་པ་ལས་ར་འདི་ནང་བཅའ་མར་གཏོགས་ནི་ཟེར་མེན་ཟེར་ཞུ་ནི། ང་བཅས་འབད་བ་ཅིན་ཁོང་རའི་འགན་ཁུར་འདི་འབག་མ་ཐེག་པས་ཡར་ལས་མར་ཕབ་དགོ་ཟེར་ བཅས་ཀྱིས་ཞུ་བ་ཕུལ་མི་འདི་དེ་ཨིན་ལགས། ཏེ་ང་བཅས་ཀྱིས་གཞི་འདི་ག་ཅི་གུ་བཞགཔ་སྨོ་ཟེར་བ་ཅིན་རོགས་ལམ་ལུགས་རྒྱལ་ཁབ་དམངས་གཙོ་ལམ་ལུགས་གཞན་ཁར་རྒྱལ་ཁབ་ནང་ལུ་ཕར་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་འགན་ཁུར་འདི་ཁོང་གཉིས་ཀྱིས་གཟིགསཔ་ལས་བརྟེན་ཏེ་ཏེ་ང་བཅས་ཞུ་བ་ཕུལ་མི་འདི་དེ་ཨིན། དེ་འབདཝ་ད་ང་བཅས་མ་པ་ལས་ར་རོགས་ཁོང་ལུ་མ་དགའཝ་དང་ཉན་མ་ར་མ་མེན་ཟེར་ཞུ་ནི་ལགས། གནམ་མེད་ས་མེད་གུས་ཞབས་ཡོད། ཏེ་རོགས་གཞུང་སྐྱོང་མས། མི་སེར་གྱིས་བཏུབ་མི་གི་གཞུང་ཨིན་པས། ང་བཅས་ཁ་ཐུག་ལས་གུས་ཞབས་ཡོད། དེ་འབདཝ་ད་ལཱ་འཛོལ་བའི་སྐབས་འདི་ལུ་ཏེ་ང་བཅས་ཐབས་ར་མིན་ནུག། ང་བཅས་ཀྱིས་འགན་ཁུར་ཅིག་འབག་དགོ་པས། ཏེ་འཛོལ་དོ་ཟེར་ཞུ་དགོ་མི་འདི་དེ་ལས་བརྟེན་ཨིན་ཟེར་ཞུ་ནི། ད་རེས་ཀྱི་འདི་མགུ་ནག་སི་སི་གི་རྩོད་རྙོགས་ཅིག་ལུ་སྦེ་མི་ལུས་པས་ག་ཟེར་བའི་གི་གནད་དོན་ཅིག་དང་དེ་ལས་དགའ་ཞེན་དང་ཏེ་ད་ཚད་མཉམ་གྱི་ཐོག་ལས་སྦེ་ར་ཏེ་ད་དེ་སྦེ་མཚན་ཉིད་རྐྱབ་སྟེ་སྦེ་སྡོད་ནི་གི་གནད་དོན་ཅིག་ལུ་མི་འགྱོ་བས་ག་མནོ་བའི་དོགས་པ་ཅིག་སོང་མས། ག་ཅི་སྨོ་ཟེར་བ་ཅིན་ད་ལྡོག་ཕྱོགས་ཀྱིས་མཛད་གེ་ཟེརཝ་ད་ཏེ་དེ་ནང་ལུ་ཏེ་སྟབས་མ་བདེཝ་ཅིག་ཡོད་དོ་བཟུམ་སྦེ་མཇལཝ་མས། ཏེ་གཞུང་གིས་མཛད་པ་ཏེ་དེ་མེདཔ་འོང་། ཏེ་དེ་ནང་ལུ་ཏེ་ད་ཉམས་མྱོང་སེལ་ས་མཐར་ཐུག་ས་འདི་ང་བཅས་ར་དྲང་ཁྲིམས་ལྷན་སྡེ་མས། དྲང་ཁྲིམས་ལྷན་སྡེ་གིས་དེ་ནང་ལུ་བར་འཛུལ་འབད་དེ་སྦེ་མཛད་པ་ཁོང་རའི་བྱ་སྒོའི་རིམ་པ་དང་འཁྲིལ་ཏེ་སྦེ་ཏེ་ད་དེ་སྦེ་བྱ་སྒོའི་རིམ་པ་དང་འཁྲིལ་ཏེ་སྦེ་འབདཝ་ད་ལུ་བར་འཛུལ་འབད་ནི་གི་ཏེ་ཐད་ཀར་བར་འཛུལ་འབད་ནི་གི་ཏེ་ད་འགན་འཁྲི་དང་འགན་ཁུར་འདི་ཚུ་ཏེ་དེ་སྦེ་ཏེ་མཛད་ཆོགཔ་ཡོད་ག་མེད་ག་ང་ར་ཞུ་ནི་མེད། ལགས། ཏེ་དེ་སྦེ་མི་མཛདཔ་འོང་མནོ་བའི་གི་ཏེ་ད་དོགས་པ་ཅིག་སོང་མས། ཨ་ནི་བཟུམ་སྦེ་འབདཝ་ད་ལུ་ད་ག་དེ་སྦེ་འགྱོ་ནི་བཟུམ་གཟིགས་མས་གོ་ལགས། ལགས་བཀའ་དྲིན་ཆེ་ཅིག་མས། ད་ཨ་ནི་ང་བཅས་ཀྱིས་ཁ་ཙ་ཁ་ཉིནམ་གྱི་ང་བཅས་ཀྱིས་གསལ་བསྒྲགས་ཕུལ་མི་འདི་ནང་ང་བཅས་ཀྱིས་ཞུ་ཡི་ལགས། རྩ་ཁྲིམས་ཆེན་པོ་ལས་འགལ་བའི་གི་ལཱ་འདི་གནམ་མེད་ས་མེད་སྦོམ་ཨིན་པས། འདི་བདག་འཛིན་འབད་ནི་འགན་ཁུར་འདི་ང་བཅས་མི་སེར་ག་ར་གིས་འབག་དགོ་པས་ལགས། ཨ་ནི་འབདཝ་ད་ང་བཅས་དམངས་གཙོ་ཚོགས་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ཨ་ནི་གི་དོན་ཚན་ད་རེས་སྟབས་མ་བདེཝ་འདི་ནཱ་གིས་གསུངས་མི་འདི་ང་བཅས་མཇུག་བསྡུ་ར་བསྡུ་དགོ་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ཨིན། ག་དེ་སྦེ་མཇུག་བསྡུ་ནི་ན་འདི་ཏེ་རོགས་གཞུང་སྐྱོང་གི་མཛད་བྱ་དང་འཁྲིལ་ཏེ་ཡར་འོང་ལགས། དེ་འབདཝ་ད་ཏེ་དེ་འདི་མཇུག་མ་བསྡུ་བར་འདི་ཏེ་ང་བཅས་ར་མ་འོངས་པ་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནི་མས་ཟེར་ཞུ་ནི་ལགས། ཏེ་སྲིད་དོན་གྱི་ཁོང་ར་གི་རང་དབང་བཏང་སྟེ་གིས་སྦེ་ཏེ་དེ་ནང་ལུ་ཁྲལ་དགོངས་ཡངས་བཏང་ནི་དང་ཡར་བཀལ་ནི་འདི་མར་བཀལ་ནི་འདི་ཚུ་ད་ལྟོ་ལས་གསལ་རི་རི་སྦེ་མ་བཟོ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་སྟབས་མ་བདེཝ་སྦོམ་ཐོན་ནི་མས་ཟེར་ཞུ་ནི་ལགས། དེ་ཡང་ཕན་པ་འདི་ག་ལུ་འབྱུང་ནི་སྨོ་ཟེར་བ་ཅིན་ང་བཅས་ར་མི་ཡོད་མི་དང་དྲག་མི་ཤུགས་ཡོད་མི་དབང་ཚད་ཡོད་མི་ཚུ་ལུ་འགྱོ་ནི་མས། ང་བཅས་ར་མི་སེར་ཉམ་ཆུང་ཚུ་ལུ་འདི་ག་ནི་ཡང་མི་ཐོབ་ནི་མས། ཨ་ནི་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཧེ་མ་ཡང་ཞུ་ཡི། མཐར་ཐུག་ར་ལྷོད་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ཁང་ནང་འགྱོ་དགོ་དེ་ར་འབད་དེ་ར་འབད་རུང་ཏེ་ང་ཞུ་དོ་བཟུམ་སྦེ་ཨིན། ཏེ་ང་བཅས་མཇུག་བསྡུ་ཚུགསཔ་ཅིག་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ད་མཇུག་ར་ང་སྐར་མ་གཅིག་གོ་སྐབས་ཕུལ་ལགས། ད་ནཱ་གིས་གསུངས་ཏེ་ད་ཧེ་མའི་གཞུང་གིས་ཏེ་ད་དེ་བཟུམ་གྱི་མཐུན་རྐྱེན་བྱིན་མི་འདི་ཏེ་སྲིད་དོན་གྱི་མཐའ་དོན་བལྟ་སྟེ་སྦེ་མཛད་ད་ནུག། ད་རེས་ཀྱི་གཞུང་གིས་འབད་རུང་ལོ་གཅིག་ཡོདཔ་ལས་བརྟེན་ཏེ་སྦེ་ལོ་གཅིག་ལས་བརྒལ་མེདཔ་ལས་བརྟེན་ཏེ་སྦེ་མཐའ་དོན་བལྟ་སྟེ་སྦེ་མཛདཔ་མེན་ན་མནོ་བའི་གི་དོགས་པ་ཡོད་པས་ནཱ་གིས་གསུངས་ཏེ། ད་ད་རེས་ནཱ་བུ་གིས་དེ་བཟུམ་གྱི་ལོ་རྒྱུས་ཐོན་ཏེ་གིས་སྦེ་ཏེ་ད་མི་མང་གི་བར་ན་ལུ་ཏེ་གནས་ཚུལ་གསལ་སྟོན་ཁྲིག་ཁྲི་ཁྲིག་ཁྲི་བཏང་མི་འདི་འབྲུག་མཉམ་རུབ་ཚོགས་པ་འདི་ཤུལ་མ་གི་ནང་ལུ་གོ་སྐབས་ཅིག་བཞེས་ནི་གི་དོན་ལུ་དང་གོ་སྐབས་ཐོབ་ནི་གི་དོན་ལུ་མི་མང་ལུ་གསལ་བསྒྲགས་མཛད་དོ་བཟུམ་ཅིག་འགྱོ་དོ་བཟུམ་སྦེ་གཟིགསཔ་མས། དེ་ག་དེ་སྨོ་ལགས། ལགས། ད་མ་པ་དེ་ཚེ་མི་རྗེ་བློན་ཆེན་གྱིས་དེ་སྦེ་ར་གསུངས་དེས་ལགས། ད་ང་བཅས་ར་སྲིད་ཀྱི་ཕན་ཐབས་ལུ་བལྟ་སྟེ་མེན་ན་ཟེར། ད་སྲིད་ཀྱི་ཕན་ཐབས་ལུ་བལྟ་སྟེ་འབད་བ་ཅིན་འདི་ད་ཧེ་མ་གཞུང་ཟེར་ཟེར་ནི་མེད། ད་རེས་གཞུང་ཟེར་ཟེར་ནི་མེད། ཕྱག་ལཱ་མཛདཔ་ལུ་བལྟ་བ་ཅིན་འདི་ག་ར་སྲིད་ཀྱི་ཕན་ཐབས་ལུ་མེན་ན་ཟེར་ང་བཅས་དོགས་པ་ཟཝ་མས་ཟེར་ཞུ་ནི་ལགས། ད་རེས་ཀྱི་འདི་ཁྲིམས་འདི་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། གཞན་མི་འདྲ། ད་རེས་ཀྱི་འདི་ང་བཅས་རྩ་ཁྲིམས་ཆེན་པོ་གི་སྐོར་ལས་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་རྒྱལ་མི་དང་ཕམ་མི་ཟེར་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཕན་ཐབས་ང་བཅས་ལུ་ཕན་ག་ནི་ཡང་མེད་ཟེར་ཞུ་ནི་ལགས། ཏེ་གཙོ་བོ་གཙོ་བོ་ར་ཏེ་རྩ་ཁྲིམས་ཆེན་འགལ་སོངམ་འདྲཝ་ཅིག་འབད་བ་ཅིན་ཏེ་དེ་འཛོལ་བ་ཨིན་པས། མ་འགལཝ་འདྲཝ་ཅིག་འབད་བ་ཅིན་བདེནམ་ཨིན་པས། གཙོ་བོ་ར་ཨ་ནི་ཁྲིམས་འདི་ལམ་ལུགས་འདི་སྒྲིང་སྒྲི་སྦེ་བཟོ་ད་པ་ཅིན་ག་རྒྱལ་ཡི་ག་ཕམ་ཡི་ཟེར་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་དེ་ང་བཅས་རྩ་དང་སྤུ་ལས་རྒྱལ་ཕམ་གྱི་སྐོར་ལས་མེན་པར་འབད་ཞིནམ་ད་ང་བཅས་ར་ག་ར་འབྲུག་རྒྱལ་ཁབ་དང་ང་བཅས་ར་མི་སེར་གྱི་མཐའ་དོན་ལུ་བལྟ་སྟེ་རྩ་ཁྲིམས་ཆེན་པོ་འདི་སྒྲིང་སྒྲི་སྦེ་བདག་འཛིན་འཐབ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས་སོ། ཏེ་དེ་ནང་ལུ་ཕན་ཐབས་ཀྱི་སྐོར་ལས་ག་ནི་ཡང་མེད། ང་བཅས་སྲིད་དོན་ཚོགས་པ་ཅིག་ཨིནམ་ལས་བརྟེན་ཏེ་ང་བཅས་འགན་ཁུར་ཅིག་འབག་སྟེ་ལཱ་འབད་དགོ་པས། ལཱ་འབད་བའི་སྐབས་འདི་ལུ་ཕན་ཐབས་ཨིནམ་འདྲཝ་ཅིག་སྦེ་ད་བློ་སླབ་མི་མི་གཙོ་ཉན་མི་གིས་གཙོ་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱིས་ནཱ་ལས་ཕར་ཞུ་མི་འདི་ཏེ་རོགས་ཕན་ཐབས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་དེ་གུ་ར་གཞི་བཞག་དགོ་པས། ཏེ་རོགས་ཏེ་དེ་སྦེ་ཕན་ཐབས་ལུ་མེནམ་ཨིན་མི་ཚུ་གིས་འབད་བ་ཅིན་ཏེ་རོགས་མེན་པར་བཞག་དགོ་ཟེར་ཞུ་ནི། ལགས་སོ། སྲིད་འཛིན་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་བྱོན་ཏེ་གིས་སྦེ་ནཱ་བུ་གིས་ཏེ་ད་གནས་ཚུལ་གསལ་སྟོན་ཅིག་དེ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་དོགས་པ་སེལ་ནི་གོ་སྐབས་ཅིག་ཕུལ་ཡི་ལགས། ད་ནཱ་གི་དོགས་པ་ཡོད་མི་ཚུ་སེལ་ད་ཡི། དེ་བཟུམ་སྦེ་ད་གོ་སྐབས་འདི་ག་ར་བྱོན་ཏེ་འབད་རུང་ང་བཅས་ཀྱིས་ཕུལ་ཕུལ་ས་ར་ཡོད་ལགས། ད་ད་རེས་ཀྱི་དུས་སྐབས་འདི་ལུ་ང་བཅས་ཀྱིས་ནཱ་འབྲུག་མཉམ་རུབ་ཚོགས་པ་གི་སྲིད་འཛིན་ལུ་ཕུལ་ཡི། ཏེ་ད་དེ་ནང་ལུ་དོ་རུང་ང་བཅས་ཀྱིས་ག་ར་གཅིག་ཁར་འཛོམས་ཏེ་སྦེ་ཏེ་ད་དོགས་པ་སེལ་དགོ་པས་མནོ་བའི་གི་ཐུགས་འདོད་ཡོད་དེ་སྦེ་ཞུ་རུང་ཏེ་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཞུ་ནི་ལགས། ད་རེ་རེ་གིས་རེ་རེ་གསུང་མི་ག་ལས་ད་ག་ར་མགུ་ནག་ཡོད་བཞི་ལུ་མས། ལས་རིམ་ང་གིས་ཚར་ཅིག་འདི་འགོ་འདྲེན་འཐབ་དོ། ད་ཏེ་ང་ར་འགོ་འདྲེན་འཐབ་མི་ཏེ་མགུ་ནག་ཡོད་བཞི་ཅིག་ལུ་འགྱུར་ཟེར་དོགས་པ་ལེ་ཤ་ར་ཚུད་ད་ཡི། ཨིན་ད་ར་སྦེ་ཞུ་རུང་དོགས་པ་འདི་ཏེ་ད་སེལ་ནི་གི་དོན་ལུ་གོ་སྐབས་ག་ར་ལུ་ཕུལ་ཆོག་ཆོག་ཡོད་ཞུ་གེ་ལགས། ཏེ་ལས་རིམ་གཟིགས་གནང་མི་དང་ཉན་གནང་མི་ལུ་བཀའ་དྲིན་ཆེ། འཕྲོ་མཐུད་ཨིང་སྐད་ནང་གཟིགས་གནང་ལགས། ད་ལྟོ་ག་མ་ཚུགས་མི་ཚུ་ཨིང་སྐད་ནང་ལུ་ཏེ་ནཱ་བུ་གིས་ཏེ་ལེགས་ཤོམ་སྦེ་ར་གསན་ཚུགས། ལེགས་ཤོམ་སྦེ་ར་གཟིགས་ཚུགས་ཞུ་གེ། བཀའ་དྲིན་ཆེ། ད་འདི་གུ་ཐུག་སྟེ་གིས་སྦེ་ང་བཅས་ར་ད་འདི་ད་ལས་ཏེ་ཆེ་ཚན་ཁེ་ཅོག་ཏེ་ལུ་ཏེ་མ་འོངས་ནང་བྱོན་གེ་ཞུ་ནི་ལགས། ཨེབ་ཚུགས་ཚུགས་ཏེ་ཕར་བཞུགས་ས་ཧ་ར་ཨེབ་སྟེ་གིས་སྦེ།